ལགས་སོ། ད་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་གསར་གནས་བདག་པོ་གིས་ང་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་དང་ཏེ་མ་གཞི་གིས་ཏེ་ལས་རིམ་གྱི་སྐོར་ལས་ངོ་སྤྲོད་གནམ་མེད་ས་མེད་ཏེ་ཕུལ་དགོཔ་དང་ཞུ་དགོཔ་ཅིག་ག་ནི་མེད། ཨིན་ཏེ་ར་འབད་རུང་དྲན་གསོ་བཟུམ་ཅིག་ཕུལ་དགོཔ་ཅིག་འབད་བ་ཅིན་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གོ་སྐབས་ཕུལ་བཞིན་དུ་ཏེ་ང་བཅས་ཀྱི་ཏེ་2018ཀྱི་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་ཏེ་དངོས་མཐོང་བགྲོ་གླེང་གི་ལས་རིམ་ཚུ་འཕྲོ་མཐུད་དེ་ཕུལ་དང་ཕུལ་བཞིན་དུ་ར་ཡོད་ཞུ་ནི་ལགས། ད་ད་རེས་ང་བཅས་ཀྱི་རྒྱང་བསྒྲགས་ཁང་ནང་ལུ་འབད་བ་ཅིན་ག་འོང་སྟེ་གི་ཡོདཔ་སྨོ་ཟེར་བ་ཅིན་ཏེ་ཧཱ་རྫོང་ཁག་ས་དམར་རྒེད་འོག་གི་ནང་ལས་ཏེ་སྐྱེས་ལོ་89ལང་ས་མི་ཏེ་ངག་དབང་སྟོབས་རྒྱས་འདི་ཏེ་ང་བཅས་ཀྱིས་གོ་སྐབས་ཕུལ་བཞིན་དུ་ར་ཏེ་གོ་སྐབས་ལེན་ཏེ་གི་སྦེ་ནཱ་འོང་སྟེ་གི་སྦེ་ཞུ་ནི་ལགས། ཏེ་དང་པ་ར་ངག་དབང་ལུ་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་བྱོན་པ་ལེགས་སོ་དང་བཀྲ་ཤིས་བདེ་ལེགས་ཞུ་ནི་ལགས། ད་ཅི་སྤྱིར་བཏང་ད་དང་པ་འདི་ཁྱོད་ར་གིས་ང་བཅས་ཀྱི་རྒྱང་མཐོང་འདི་ཚུ་ཏེ་གཟིགས་སྦེ་འབདཝ་ད་ལུ་ཏེ་དང་པ་ང་བཅས་རའི་ཁ་ཐུག་ལས་དྲི་བ་དང་འདི་དང་འདི་ཚུ་ཅིག་ག་ནི་ཞུ་ནི་མེད། ཏེ་ཁྱོད་རའི་ཁ་ཐུག་ལས་ངོ་སྤྲོད་ཏེ་ཁྱོད་ར་གི་ཤེས་ཚད་འདི་བཟུམ་མའི་གི་ཏེ་ལཱ་གི་ཉམས་མྱོང་ཚུ་ག་ཅི་ར་ཏེ་ཁྱོད་ར་ཧཱ་རྫོང་ཁག་གི་མི་སེར་ཡོངས་ལུ་ཞུ་ནི་ཅིག་ཨིན་རུང་ཏེ་གོ་སྐབས་འདི་ནང་ལུ་ཕུལ་གེ་ཞུ་ནི་ལགས། ལགས་སོ་ལགས། ད་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གོ་སྐབས་འདི་བཟུམ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་འབྲུག་རྒྱང་བསྒྲགས་ལས་འཛིན་དངོས་མཐོང་སྦེ་གཟིགས་བཞུགས་མི་འབྲུག་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཀྱི་བསོད་ནམས་ཅན་གྱི་འབྲུག་མི་ཆེ་འབྲིང་ཆུང་གསུམ་ག་ར་དང་ལྷག་པར་དུ་ང་བཅས་ཧཱ་རྫོང་ཁག་གི་རྒེད་འོག་དྲུག་དང་ཏེ་ཁྲོམ་གྱི་མི་སེར་ཡོངས་ལུ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་འདེམས་ངོ་ང་རའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ད་རིས་ང་ཏེ་དངོས་མཐོང་ནང་ལུ་ཏེ་འོང་དགོ་མི་གནད་དོན་འདི་ཏེ་བུ་རང་གིས་ཏེ་རྒྱལ་ཁབ་དང་གཞུང་མི་སེར་གསུམ་གྱི་མཐའ་དོན་ལུ་ཏེ་ཐ་དམ་ཚིག་དཔང་ལུ་བཙུགས་ཏེ་གི་སྦེ་ཕྱག་ཕྱིད་ཞུ་ནི་ཟེར་བའི་གི་འཆར་གཞི་དང་བསམ་པའི་རེ་བ་ཚུ་མི་མང་ལུ་ངོ་སྤྲོད་ཕུལ་བར་བཅར་ཡི་ཟེར་ཞུ་ནི་ལགས། ལགས། ད་ངོ་སྤྲོད་མ་ཕུལ་ཧེ་མ་ལུ་ཏེ་དང་པ་ར་ང་ར་གི་ཏེ་མི་དབང་མངའ་བདག་རིན་པོ་ཆེ་རྒྱལཔོ་རིམ་བྱོན་ཚུ་གིས་དབུ་བརྩིས་ཏེ་གི་སྦེ་ད་ལྟོ་ཚུན་ཚོད་ཏེ་ང་བཅས་རའི་རྒྱལ་ཁབ་ནང་ལུ་ཕྱག་ལཱ་གནང་མི་ག་ར་ལུ་ཏེ་ག་ར་གི་བཀའ་དྲིན་ལས་བརྟེན་ཏེ་གི་སྦེ་ང་བཅས་རྒྱལ་ཁབ་ནང་ལུ་ཏེ་དགའ་སྐྱིད་ཀྱི་ཉིམ་ཤར་སྐྱིད་སྡུག་གི་ཆརཔ་གིས་མ་ཟིན་པར་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་ཏེ་བཞག་མི་འདི་ལུ་ང་བཅས་ག་ར་གི་ཧོངས་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་དང་། ད་ནཱ་ལས་ཕར་ཏེ་ང་བཅས་ང་ར་ཡང་ཏེ་འདི་བཟུམ་ཕྱག་ཞུ་ནི་ལུ་གྲ་སྒྲིག་ཡོད་ཟེར་ཞུ་ནི་ལགས། ད་ང་རའི་ངོ་སྤྲོད་ཅིག་ཞུ་བ་ཅིན་དང་པ་ར་ང་རའི་མིང་འདི་ཏེ་ངག་དབང་སྟོབས་རྒྱས་ཟེར་སླབ་ཨིན། ཏེ་ང་ར་རྒེད་འོག་འདི་འབད་བ་ཅིན་ས་དམར་རྒེད་འོག་གཡུས་འདི་གླང་པ་ནོར་བུ་སྒང་ལས། ཏེ་ཤེས་ཚད་ཀྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་སློབ་རིམ་བློ་གསར་ལས་འགོ་བཙུགས་སློབ་རིམ་དྲུག་པ་ཚུན་ཚོད་ཏེ་ཇང་ཁ་ནང་སློབ་གྲྭ་ཆེན་མོ་ནང་བལྟ་ཡི་ལགས། དེ་ལས་སློབ་རིམ་བདུན་པ་ལས་འགོ་བཙུགས་ཏེ་གི་སྦེ་སློབ་རིམ་དགུ་པ་ཚུན་ཚོད་ཏེ་ཨོ་རྒྱན་རྡོ་རྗེ་སློབ་གྲྭ་ནང་ལུ་ང་གིས་དཔེ་ཆ་བལྟ་ཞིནམ་ལས་སློབ་རིམ་10པ་ལས་ཏེ་ང་བཅས་ཐིམ་ཕུག་ལུ་མུ་ཏིག་ཐང་འབྲིང་རིམ་སློབ་གྲྭ་ཆེ་བ་ནང་ལུ་ང་གིས་ཏེ་དཔེ་ཆ་བལྟ་སྟེ་གི་སྦེ་ཏེ་ཁྲིམས་ཀྱི་ཤེས་ཚད་འདི་ང་གིས་རྒྱ་གར་གྱི་ས་གནས་ཨུ་ཏར་པར་དེཤ་ནང་ལུ་CCS ཡུ་ནི་ཝར་སི་ཊི་ནང་ལས་ལོ་ལྔ་གི་རིང་ལུ་ང་གིས་ཁྲིམས་ཀྱི་ཤེས་ཡོན་འདི་ལྷབ་ཞིནམ་ལས་ཏེ་ང་བཅས་རའི་འབྲུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་ཏེ་ལོ་གཅིག་གི་རིང་ལུ་འབྲུག་གི་ཁྲིམས་འདི་ཏེ་སྦྱང་ཞིནམ་ལས་ད་རིས་མི་སེར་གྱི་གདམ་ཁ་སྦེ་ང་ཐོན་དོ་ཟེར་ཞུ་ནི་ལགས། ད་ཉམས་མྱོང་གི་ཐད་ཁར་ལུ་ཏེ་མདོར་བསྡུས་ཅིག་ཞུ་བ་ཅིན་མ་པ་རང་ལུ་འགན་ཁུར་བཀལ་དགོཔ་དང་ཏེ་མཐོ་སློབ་རྐྱབ་རྐྱབ་ཀྱི་ཉམས་མྱོང་ཅིག་ཕྱག་ཞུ་ཞུ་ཅིག་ང་ལུ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ཏེ་ང་ར་གི་སེམས་ཀྱིས་ཚོར་ཏེ་གི་སྦེ་མི་སྡེ་ལུ་ཏེ་ཐད་ཀར་དུ་དགོ་པའི་གི་ཞབས་ཏོག་འདི་ང་གིས་ཁས་བླངས་ཀྱི་ཐོག་ལས་སྦེ་ཏེ་ཞུ་ཞུ་དག་ཅིག་ཡོད་ཟེར་ཞུ་ནི་ལགས། ཏེ་དེ་མ་པ་ད་རིས་ང་གིས་ནཱ་ལུ་ཞུཝ་ད་ལུ་ང་གིས་འབད་ཡི་དང་བཅའ་ཡི་ཟེར་ཞུཝ་མེན་པར་ཞིནམ་ད་ལུ་ད་ནཱ་ལས་ཕར་ང་གིས་འབད་ནི་ཨིན་མི་གི་ལཱ་འདི་དང་ཏེ་ཧེ་མ་འབད་མི་གི་ལཱ་འདི་ལུ་ཏེ་བརྟག་དཔྱད་བཏོན་དགོཔ་ལས་བརྟེན་ཏེ་གི་སྦེ་ཏེ་ང་མདོར་བསྡུས་ཅིག་ཞུ་དགོཔ་ཐོན་སོ་ཡི་ཟེར་ཞུ་ནི་ལགས། ལགས། ཏེ་དེ་ཡང་ད་ང་གིས་ང་རའི་ན་གཞོན་ཅིག་འབད་ནི་འདི་གིས་ན་གཞོན་གྱི་དཀའ་ངལ་འདི་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ན་གཞོན་མཐོ་རིམ་ཤེས་ཚད་མཐར་འཁྱོལ་བའི་ཉིནམ་ལས་འགོ་བཙུགས་མི་འདི་གིས་ན་གཞོན་ཚུ་གི་སེམས་ཁ་ལུ་ཚ་གྱང་འདི་ཆེ་ཤོས་འདི་ར་ཞི་གཡོག་ལྷན་ཚོགས་འདི་དང་ཏེ་མངོན་མཐོ་གི་ཆོས་རྒྱུགས་འདི་ཨིང་སྐད་ནང་འབད་བ་ཅིན་Preliminary Exam ཟེར་སླབ་མི་ལགས། ཨ་ནི་གཉིས་ལུ་ཏེ་གནམ་མེད་ས་མེད་སེམས་ཀྱི་ཚ་གྱང་ཡོད་ལགས། ཏེ་ད་ཡོད་མི་ཚུ་གིས་ཏེ་ཐིམ་ཕུག་ལུ་འོང་སྦེ་སློབ་སྦྱོང་འབད་སའི་གི་ས་ཁོངས་ལེ་ཤ་འདུག། འདི་ནང་ལུ་འཐུས་སྤྲོད་དེ་བལྟ་མི་ལེ་ཤ་འདུག་ལགས། དེ་འབདཝ་ད་ལུ་མང་ཆེ་ཤོས་ཅིག་གིས་ར་ཏེ་མཐུན་རྐྱེན་འདི་ལོངས་སྤྱོད་མ་ཚུགས་པའི་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་རའི་ཁ་ཐུག་ལས་མནོ་བསམ་ཅིག་བཏང་ཞིནམ་ལས་ཏེ་ཁོང་ལུ་གོ་སྐབས་འདྲ་མཉམ་ག་ར་ལུ་སྤྱིར་བཏང་ག་ར་ལུ་ང་གིས་ཞབས་ཏོག་ཅིག་རིན་མེད་སྟོང་པ་སྦེ་ཁོང་ལུ་སྤྲོད་ཚུགས་པ་ཅིན་ཟེར་མནོ་སྦེ་ཏེ་ལོ་དག་པ་ཅིག་ང་གིས་དེ་སྦེ་སྤྲོད་དེ་ན་ཧིང་ལས་ཏེ་སློབ་ཕྲུག་1200དེ་ཅིག་ལུ་ཏེ་ང་གིས་ཞབས་ཏོག་དེ་གིས་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ད་ནཱ་ལས་ཕར་ཡང་ང་ར་ས་གོ་ག་ཏེ་ལྷོད་དེ་ར་འབད་རུང་ང་གིས་ལཱ་འགོ་བཙུགས་མི་དེ་གིས་ང་བཀོ་མ་བཞག་པར་ཞིནམ་ད་དེ་བཞིན་དུ་ར་ང་གིས་ཕྱག་ཞུ་ཞུ་ས་ར་སྡོད་འོང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ངོ་སྤྲོད་ཚུ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་ཡི། ད་ཅི་འཕྲོ་མཐུད་དེ་གི་སྦེ་ཅིག་འདི་ཞུ་དགོ་འདུག་མས་ལགས། ད་ནཱ་གིས་ད་རེས་ད་ཧཱ་རྫོང་ཁག་ས་དམར་རྒེད་འོག་གི་ནང་ལས་ད་དང་འདོད་ཅན་གྱི་ད་མི་ངོམ་ཅིག་སྦེ་ཐོན་འབདཝ་ད་ལུ་ད་ཁྱོད་ར་ལུ་ ད་ང་ར་གི་ཁྲིམས་ཀྱི་ཤེས་ཚད་ཅིག་ཡོད་ཟེར་ཏེ་ད་རུང་ད་རྒྱལ་ཁབ་ཀྱི་ཁྲིམས་འདི་ལོ་གཅིག་གི་རིང་ལུ་ཏེ་རྒྱལ་འཛིན་འཛིན་སྐྱོང་སློབ་སྡེ་ནང་ལུ་སྦེ་ཏེ་སྦེ་མཐར་འཁྱོལ་ཡི། ད་ཁྲིམས་ད་ནང་ཏེ་ང་གིས་ཏེ་མཐར་འཁྱོལ་ར་འཁྱོལ་ཏེ་འདི་ནང་ལུ་ཞབས་ཏོག་ཞུ་ཚུགས་མནོ་སྟེ་གིས་སྦེ་ཏེ་དེ་སྦེ་ར་བཅའ་མར་གཏོགསཔ་ཨིན་ན། ད་ཡང་ན་ཏེ་ད་རེས་ཁྱོད་ར་གི་ན་གཞོན་དང་འབྲེལ་བའི་དཀའ་ངལ་ཡོདཔ་ཨིནམ་མཁྱེན་མས། ཕམ་ཉམ་ཆུང་གི་ཨ་ལུ་འདི་ཚུ་ལུ་ཕན་ཐོགས་ཡོདཔ་ཨིནམ་ཤེས་པས། ད་འདི་ནང་ལུ་ར་ལཱ་ཚུ་འཕྲོ་མཐུད་དེ་གིས་སྦེ་འབད་བ་མ་དེ་བར་ཏེ་ག་ཅི་སྦེ་དང་འདོད་ཅན་གྱི་མི་ངོམ་ཐོནམ་ཨིན་ན་ཟེར། ཏེ་ད་རུང་ལོགས་ཅིག་ཁ་ལས་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་དྲང་ཁྲིམས་ཀྱི་ནང་ལུ་ཏེ་མ་པ་ཏེ་ཁྱད་ཆོས་དང་ཁྱད་རིག་ལྡན་པའི་གི་ཏེ་མི་སྟོབས་ཡང་འདུག། ཨིན་ཏེ་ར་འབད་རུང་འདི་ནང་ལམ་སྦེ་ཡོདཔ་བཟུམ་སྦེ་གི་ང་བཅས་ཀྱིས་མ་མཇལ། གནས་ཚུལ་དང་རྒྱང་མཐོང་དང་འདི་ཚུ་ནང་ལུ་ས་ཆུ་ནང་མཇལ་འབདཝ་ད་ལུ་ཨ་ནི་འབདཝ་ད་ལུ་མི་སེར་ལུ་ཏེ་བརྡབ་གསིག་འགྱོ་བའི་གི་གནས་སྟངས་ཡང་འདུག། ག་ཅི་སྦེ་འདི་ནང་ལུ་དྲང་ཁྲིམས་ནང་ཡང་མ་ཞུགས་ག། ཏེ་ད་རེས་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་མི་ངོམ་སྦེ་ཐོནམ་ཨིན་ན་ཟེར་མི་ཅིག། ལགས་སོ་ལགས། བཀའ་དྲིན་ཆེ་དྲི་བ་འདི་ལུ། ད་དང་པ་ར་ད་དྲི་བ་དང་པ་འདི་གི་ལན་ཞུ་བ་ཅིན་ལགས། ད་ང་ར་གིས་ད་ལྟོ་ཚུན་ཚོད་མི་སྡེ་ལུ་ཏེ་ང་གིས་ཏེ་ཞབས་ཏོག་འདི་ཞུ་བའི་སྐབས་སུ་ལུ་ཏེ་ཞབས་ཏོག་སྤྲོད་མི་གི་ཕར་གྱི་མི་རློམ་འདི་ཕར་གྱི་མི་འདི་ཚུ་ལུ་ཏེ་ང་གིས་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཁོང་གི་སེམས་ལུ་ཚོར་སྣང་དང་ཁོང་གི་མི་ཚེ་ནང་ལུ་གནས་སྟངས་འགྱུར་བཅོས་ཅིག་འགྱོཝ་ལས་བརྟེན་ཏེ་གིས་སྦེ་འདི་གིས་སྦེ་ང་ར་ལུ་སེམས་ལུ་དགའ་བ་དང་སྤྲོ་བ་ལེ་ཤ་བྱུང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་གིས་འབད་མི་གི་ལཱ་འདི་ཏེ་སྦོམ་ཅིག་མེན་ལགས། ཁྱབ་ཆེ་དྲགས་སྦེ་མ་འགྱོ་ཟེར་ཞུ་ནི། ད་ལྟོ་ང་གིས་འབད་མི་ལཱ་འདི་ཏེ་ནཱ་འབྲུག་ལུ་འབད་བ་ཅིན་རྫོང་ཁག་གཅིག་ནང་ལུ་གིས་ང་གིས་ཕྱག་ཞུ་མ་ཚུགས་ཟེར་ཞུ་ནི་ལགས། ད་འདི་ང་གིས་སྦེ་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཁྱབ་ཆེཝ་སྦེ་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ང་གིས་ཁོང་འདི་ཚུ་ལུ་ཞབས་ཏོག་སྤྲོད་ནི་གི་དོན་ལུ་སྦེ་རྒྱལ་ཡོངས་ཀྱི་གནས་ཚད་ནང་ལུ་སྦེ་ང་གིས་ཁྱབ་ཆེཝ་སྦེ་བཏང་ནི་གི་དོན་ལུ་སྦེ་ཏེ་བཅའ་མར་གཏོགས་དགོ་པའི་དོན་དག་འདི་གཅིག་འདི་ཨིན་ཟེར་ཞུ་ནི་ལགས། ལགས། ད་དྲང་ཁྲིམས་ལྷན་སྡེ་གི་སྐོར་ལས་ཞུ་བ་ཅིན་ད་མ་པ་ཏེ་དྲང་ཁྲིམས་ལྷན་སྡེ་ནང་ལུ་ཏེ་ཕྱག་ལཱ་གནང་མི་ལེ་ཤ་ར་འདུག་ལགས། ང་བཅས་ཀྱིས་ཧེ་མ་ལས་འབྲེལ་བ་འཐབ་སྡོད་མི་ཆ་རོགས་ལེ་ཤ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཏེ་གོ་སྐབས་ཅིག་ད་དྲང་ཁྲིམས་ལྷན་སྡེ་ནང་ལུ་ཕྱག་ལཱ་གནང་མི་ཚུ་ཏེ་གཞན་གྱིས་ཁྲིམས་བརྩམས་བཞག་མི་འདི་ཏེ་ལག་ལེན་འཐབ་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཁྲིམས་བརྩམ་མི་ཅིག་དང་ཏེ་མར་ལག་ལེན་འཐབ་མི་ཅིག་སོ་སོ་འབདཝ་ད་ལུ་ཏེ་འདི་གཉིས་ཀྱི་བར་ན་ལུ་ཏེ་འབྲེལ་བ་ཨ་ཙི་རེ་ཡར་དང་མར་བྱུང་མི་འདི་ཚུ་ཡོདཔ་ལས་བརྟེན་ཏེ་སྦེ་ང་ར་གིས་ད་ཁྲིམས་ཅིག་ཤེས། ང་གིས་འདི་ནང་ལུ་གཙོ་བཅའ་མར་གཏོགས་ཞིནམ་ད་ལུ་ཏེ་ཁྲིམས་བསྒྱུར་བཅོས་འབད་ནི་ཚུ་ལོ་རྒྱུས་མེནམ་ཞིནམ་ད་ལུ་ང་གིས་ཁྲིམས་ག་ཅི་བརྩམས་ཏེ་ར་འབད་སྲིད་བྱུས་ག་ཅི་ཁྲིམས་ཀྱི་ག་ཅི་འབད་དེ་ར་འབད་རུང་ཏེ་ང་གིས་འབྲེལ་བ་ཡོད་པའི་གི་ད་ལྟོ་ང་ར་འབྲེལ་བ་འཐབ་མི་གི་མི་ངོམ་ག་ར་ཏེ་ཁྲིམས་ཀྱི་ཤེས་ཚད་ཡོད་མི་ཙང་ཙང་འབདཝ་ལས་ང་གིས་འབྲེལ་བ་འཐབ་ཞིནམ་ད་ལུ་ཏེ་ཁོང་ལུ་ཕན་ཐོགས་ཡོད་པའི་གི་ཁྲིམས་ག་དེ་ཨིན་ན། ཏེ་དུས་ཀྱི་འགྱུར་བ་དང་བསྟུན་ཏེ་གིས་མི་གི་བསམ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཁྲིམས་ག་དེ་དྲགཔ་ཨིན་ན་ང་ཁོང་དང་གཅིག་ཁར་གྲོས་བསྡུར་འབད་ཞིནམ་ད་ལུ་ཏེ་ཡར་ལུ་ཁྲིམས་བཟོ་ནང་ལུ་ཏེ་བཅའ་མར་གཏོགས་མི་འདི་ཨིན་ཟེར་ཞུ་གེ་ལགས། ལགས་སོ། ད་འཕྲོ་མཐུད་དེ་ཅིག་འདི་ཞུ་དགོ་པས། ད་ད་ལྟོ་ནཱ་གིས་ཧེ་མ་ལུ་ཞུ་དོ་བཟུམ་འབད་བ་ཅིན་ད་ད་རེས་ནཱ་གིས་ད་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་སྦེ་ཐོན་འབདཝ་ད་ལུ་དེ་སྦེ་ཐོན་དགོ་མི་གི་དམིགས་གཏད་འདི་ངོ་མ་འདི་ར་ཁྲིམས་བརྩམ་མི་སོ་སོ་ཅིག་སྦེ་ལག་ལེན་འཐབ་མི་སོ་སོ་སྦེ་འབདཝ་ད་ལུ་ད་འདི་ནང་ལུ་སྟབས་བདེཝ་མ་བདེཝ་ཏེ་ནོར་བ་དང་འཛོལ་བ་ལེ་ཤ་ཅིག་ཡོད་པའི་གི་ལོ་རྒྱུས་ནང་ཁར་ཞུ་འབདཝ་ད་ལུ་ཏེ་ནཱ་གིས་ཐད་རི་བ་རི་ད་ཧེ་མ་གི་མཛད་མི་འདི་ཚུ་ནང་ཁྲིམས་ཀྱི་ཁྱད་ཆོས་ཡང་མིན་འདུག། ཏེ་འདི་ནང་ལུ་ཤེས་རབ་དང་ཐབས་ཤེས་མེདཔ་བཟུམ་སྦེ་གི་ཚོར་སྣང་བྱུང་འབདཝ་ད་ལུ་ད་རེས་ནཱ་གིས་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་མི་ངོམ་ཐོན་ཏེ་སྦེ་ག་དེམ་ཅིག་བཙག་འཐུ་གྲུབ་ཡར་སོང་པ་ཅིན་ཁྱོད་ར་འཐུས་མི་གཅིག་འདི་གིས་ཏེ་གཞན་མི་དང་མཉམ་རུབ་འབད་དེ་གིས་སྦེ་འདི་ཚུ་ག་ར་ལེགས་བཅོས་འབད་དེ་གིས་སྦེ་འཛོལ་བ་ནོར་བ་མེདཔ་སྦེ་འབད་ཚུགས་ག་ཟེར་མི་ཁས་བླངས། ལགས་སོ་ལགས། བཀའ་དྲིན་ཆེ། ཏེ་མ་པ་ད་ང་གིས་ནཱ་ལུ་ཏེ་ཁྲིམས་ག་ར་ལུ་འཛོལ་བ་འདུག་ཟེར་ཞུ་མེན་པ་ཞིནམ་ད་ད་མ་པ་ཁྲིམས་འདི་ཏེ་མི་ལོ་350་གི་ཧེ་མ་ཞབས་དྲུང་ངག་དབང་རྣམ་རྒྱལ་གྱིས་ཏེ་མ་བཏུབ་བཏུབ་སྦེ་བརྩམས་བཞག་ནུག་ལགས། དེ་འབདཝ་ད་ལུ་ད་དུས་ཀྱི་འགྱུར་བ་དང་མི་གི་བསམ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཁྲིམས་ཨ་ཙི་རེ་བསྒྱུར་བཅོས་འབད་དགོཔ་འདི་འདུག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ང་བཅས་ཧེ་མ་གི་ད་ལྟོ་གསརཔ་ཐོན་ཏེ་ར་ཡོད་ལགས། ང་བཅས་SP པླཱས་ཌྲགསི་སླབ་མི་འདི་གིས་ཏེ་དཀའ་ངལ་ཅིག་ཐོན་ཏེ་ཡོད་ལགས། ཨ་ནཱ་ལུ་ཏེ་ང་བཅས་ཀྱི་ཁྲིམས་དཀའ་ངལ་གཙོ་བོ་ར་ཏེ་SP པླཱས་ཟེར་མི་འདི་གི་མིང་ཐོ་འདི་ཡར་ལུ་ཐོ་བཀོད་འདི་ཐོ་གྲུབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་མང་སུ་ཅིག་ཧེ་མ་ཏེ་ཁྲིམས་བཀལ་ཤུལ་ལས་བཏང་དགོཔ་བྱུང་དགོ་པའི་གནས་སྟངས་ལེ་ཤ་ཐོན་ཡི་ལགས། ཏེ་ཨ་ནི་ཚུ་ནང་ཨ་ནི་བཟུམ་གྱི་གནས་སྟངས་ལུ་བྱུང་མི་སྲིད་ནི་གི་དོན་ལུ་སྦེ་ཏེ་ང་གིས་ཁྲིམས་ག་ཅི་ར་ལེགས་བཅོས་འབད་དེ་ར་འབད་རུང་ཏེ་འབྲེལ་བ་འཐབ་ཞིནམ་ད་ལུ་ཁྲིམས་ཀྱི་ཁྱད་ཆོས་ཚུ་དང་གཅིག་ཁར་འབྲེལ་བ་འཐབ་ཞིནམ་ད་ལུ་ཏེ་མར་ལག་ལེན་འཐབ་པའི་སྐབས་སུ་ལུ་གནས་སྟངས་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལུ་སྦེ་ཏེ་ང་གིས་དེ་སྦེ་ཞུ་ཡི་ལགས། ལགས་སོ། ད་ཅིག་ད་ང་བཅས་ཀྱི་ད་རེས་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཅིག་འབདཝ་ད་ད་རྒྱལ་ཡོངས་ཚོགས་སྡེ་དང་འབྲེལ་བའི་གི་ཏེ་ད་གནས་སྟངས་དང་འཁྲིལ་ཏེ་གིས་སྦེ་ད་དྲི་བ་ཞུ་དགོ་ནི་མས། ཨ་ནི་འབདཝ་ད་ལུ་ཅིག་ནཱ་གིས་ཏེ་ད་རེས་ཁྲིམས་ཀྱི་ལོ་རྒྱུས་ནང་ཁར་ཐོན་འབདཝ་ད་ལུ་ཅིག་ནཱ་གིས་ག་དེམ་ཅིག་མཁྱེན་དོ། ཁྲིམས་ཟེརཝ་ད་ལུ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ནང་ལུ་ཏེ་འདི་ནང་ལུ་གསུང་གྲོས་ཏེ་དགག་བཞག་དང་ཚད་རིམ་གྱི་ཐོག་ལས་གསུང་གྲོས་ཚུ་གནང་སྟེ་གིས་སྦེ་འདི་ནང་ལུ་དག་བཅོས་དང་ཏེ་འཕྲི་སྣོན་མཛད་དེ་གིས་སྦེ་ཏེ་ཆ་འཇོག་གནང་ནི་ཅིག་མ་གཏོགས་པ་ལུ་ཏེ་ཁྲིམས་ངོ་མ་གཞི་རྩ་ཟིན་བྲིས་འདི་ཏེ་རང་སོ་སོ་གི་གཙུག་སྡེ་དང་ལྷན་ཁག་ལས་ཁུངས་ཚུ་ལས་འོངམ་འབདཝ་ད་ལུ་འདི་ནང་ལུ་ཏེ་གནམ་མེད་ས་མེད་ཅིག་ཏེ་ཕྱག་ལཱ་གནང་དགོཔ་ཅིག་མེདཔ་འབདཝ་ད་ལུ་ཏེ་ཨིན་ཅི་མིན་ཅི་ནཱ་གིས་མནོ་དོ་བཟུམ་སྦེ་ར་ད་རྒྱལ་ཡོངས་ཚོགས་སྡེ་འདི་ནང་ལུ་ད་རེས་ཏེ་འདི་དང་འདོད་ཅན་གྱི་མི་ངོམ་སྦེ་ཐོན་མི་འདི་གིས་ར་ཏེ་འདི་ལེགས་ཤོམ་སྦེ་ཕྱག་ཞུ་ཚུགས་ག་ཟེར་མནོཝ་མས་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཁྲིམས་ ཁྲིམས་ལུགས་ཧེ་མ་ལས་བྱུང་བྱུང་མི་ཁྲིམས་དང་ཁྲིམས་གསརཔ་ག་ཅི་བཙུགས་ཏེ་སྒེར་སྡེ་ག་ཅི་གིས་བརྩམས་ཏེ་ར་འབད་རུང་ཏེ་མཇུག་ཐུག་ས་འདི་རྒྱལ་ཡོངས་ཚོགས་སྡེ་ནང་ཨིན་ལགས། ཏེ་འདི་ནང་ལུ་རྒྱལ་ཡོངས་ཚོགས་སྡེ་གིས་བསྐྱར་ཞིབ་འབད་ཞིནམ་ད་ལུ་ཏེ་བསྐྱར་ཞིབ་འབད་བའི་སྐབས་སུ་ལུ་ཡང་ཏེ་ང་བཅས་ཀྱིས་ཡར་ཚོགས་ཁང་ནང་ལུ་རྐྱངམ་ཅིག་སྦེ་ཏེ་འདི་ཆ་འཇོག་གྲུབ་མེན་པར་ཞིནམ་ད་ལུ་འབྲེལ་བ་ཡོད་པའི་གི་ཁྲིམས་ལུ་ཕན་ཐོགས་པའི་གི་མི་འདི་ལུ་ཏེ་ང་བཅས་ཀྱིས་འབྲེལ་བ་འཐབ་ཞིནམ་ད་ཁྲིམས་ལེགས་བཅོས་འབད་ལེགས་ཤོམ་སྦེ་བཟོ་ཞིནམ་ད་ལུ་ཁྲིམས་ཟེར་མི་འདི་མ་པ་མི་གི་གོ་བ་ཅིག་ག་ཅི་འདུག་ཟེར་བ་ཅིན་ཏེ་སླབ་སྲོལ་ལས་ཏེ་འབངས་ལུ་གཅེས་པ་མི་སེར་གྱི་རེ་བ་བདེ་སྐྱིད་ཟེར་བདེ་སྐྱིད་ཀྱི་རྩ་བ་ཁྲིམས་ཟེར་གསུངས་ནུག་སྨོ་ལགས། ཁྲིམས་ཟེར་མི་འདི་གཙོ་བོ་ར་ང་བཅས་ར་གི་ལུ་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ཐད་རི་བ་རི་ཕར་ལོངས་སྤྱོད་མི་མི་འདི་ལུ་ཐད་རི་བ་རི་དགོ་མི་མི་འདི་ལུ་མི་དང་གཅིག་ཁར་འབྲེལ་བ་འཐབ་ཞིནམ་ད་ལུ་ཏེ་ཁྲིམས་འདི་བཟོ་ཁྲིམས་འདི་བཟོ་བའི་སྐབས་སུ་ལུ་ལེགས་བཅོས་འབད་བའི་སྐབས་སུ་ལུ་ང་བཅས་ཀྱིས་ག་ར་གཅིག་ཁར་ཚོགས་སྡེ་དང་ཁོང་ར་ཐད་ཀར་དུ་དགོ་པའི་གི་མི་དང་གཅིག་ཁར་འབྲེལ་བ་འཐབ་ཞིནམ་ད་ལུ་ཁྲིམས་བརྩམས་པ་ཅིན་ཏེ་ཤུལ་ལས་དཀའ་ངལ་འདི་ཚུ་མི་འབྱུང་འོང་ཟེར་ནི་ཨིན་ལགས། ལགས། ད་ཅི་ནཱ་གི་གོ་བ་དང་འཁྲིལཝ་ད་ལུ་ད་རྒྱལ་ཡོངས་ཚོགས་སྡེ་ཏེ་དབུ་འཕང་མཐོ་བའི་གི་ཚོགས་ཁང་འདི་ཨིན་ཅི་མིན་ཅི་ད་ཁྲིམས་བཟོ་གི་ཚོགས་ཁང་ཅིག་རྐྱངམ་ཅིག་སྦེ་ར་ངོས་ལེན་འབདཝ་ཨིན་ན་ཡང་ན་དེ་ལས་ལྷག་པའི་གི་དེ་ནང་ལུ་འགན་འཁྲི་དང་འགན་ཁུར་ཚུ་ད་ག་དེ་སྦེ་ར་ཡོད་ག་ཟེར་དེ་ནང་ལུ་དབང་ཚད་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས་སོ། བཀའ་དྲིན་ཆེ། དྲི་བ་འདི་ལེགས་ཤོམ་ཅིག་མས་ལགས། ད་ཨ་ནི་འདི་ང་ད་ལྟོ་གོམས་འདྲིས་ལྟ་སྐོར་ནང་འགྱོ་ཞིནམ་ད་ལུ་ཏེ་ཅིག་དོ་དགོང་ཅིག་དེ་ཅིག་ཡར་སོ་ཡི་ལགས། མི་མ་པ་ཧ་ལམ་ཅིག་གིས་ར་ཧ་གོ་ནུག་ཟེར་ན། དེ་འབདཝ་ད་ཕྱེད་དེ་ཅིག་གིས་ཏེ་ད་རྒྱལ་ཡོངས་ཚོགས་སྡེ་ཟེར་མི་འདི་གི་འགན་ཁུར་དང་འགན་འཁྲི་འདི་ལེགས་ཤོམ་ཅིག་སྦེ་ཧ་གོ་མ་ཚུགས་པས་ཟེར་ཞུ་ནི་ལགས། ཏེ་ནཱ་ལས་མར་དེ་སྦེ་གི་དང་འདོད་ཅན་གྱི་འདེམས་ངོ་ཚུ་གིས་གསུངས་ཏེ་ར་འབད་རུང་ཏེ་ཁྲིམས་རྒྱལ་ཡོངས་ཚོགས་སྡེ་ཟེར་མི་འདི་ཏེ་ཁྲིམས་བསྐྱར་ཞིབ་དང་ཁྲིམས་བཟོ་ཟེར་གསུངས་ཏེ་ལགས། ཏེ་འདི་ད་ང་གིས་ཏེ་དཔེ་བཟུམ་ཅིག་སྦེ་ཞུ་གེ་ལགས། ད་དཔེ་འདི་ང་བཅས་རྒྱལ་ཡོངས་ཚོགས་སྡེ་གི་བཟའ་ཚང་ཅིག་གུ་གཞི་བཞག་པ་ཅིན་ལགས། ད་བཟའ་ཚང་ནང་ལུ་ཏེ་ཕ་པེ་གསུམ་ཨ་པ་གཅིག་དང་ཨ་ལུ་གཉིས་ཡོདཔ་མས་སྨོ་ཤིག་ལགས། ད་ཨ་ལུ་འདི་གིས་ཁོ་ར་གི་བཟའ་ཚང་སྐྱོང་ནི་གི་དོན་ལུ་ཁྲིམས་བཟོཝ་མས། ཁྲིམས་བཟོ་མི་འདི་ཁོ་ར་བཟའ་ཚང་ནང་ལུ་ཏེ་བདེ་སྐྱིད་འོང་ནི་གི་དོན་ལུ། དེ་ལས་ཁོ་གིས་སྲིད་བྱུས་བཟོཝ་མས། འཆར་གཞི་བཀྲམ་མས། ཁོ་ར་གི་ཏེ་བཟའ་ཚང་འདི་གོང་འཕེལ་བཏང་ནི་གི་དོན་ལུ། ཁོ་ར་གི་བཟའ་ཚང་གི་འཚོ་བ་འདི་ལེགས་ཤོམ་བཟོ་ནི་གི་དོན་ལུ། ད་འཆར་གཞི་འདི་ཚུ་བརྩམ་ད་ལུ་ཏེ་དྲིན་ཅན་གྱི་ཕམ་འདི་ཧེ་མ་ལས་ར་ཏེ་འདི་ནང་ལུ་ཉམས་མྱོང་ཡོདཔ་ལས་བརྟེན་ཏེ་གིས་སྦེ་མཇུག་མཐར་ཐུག་ས་འདི་ང་གིས་ཏེ་འཆར་གཞི་ཨ་ནེམ་ཅིག་བཀྲམ་དོ་ཟེར་མི་འདི་ཏེ་ཨ་པ་ལུ་སླབ་ད་ལུ་ཏེ་ཨ་པ་གིས་ཏེ་ཚར་ཅིག་གཟིགས་ཞིནམ་ད་ལུ་ཏེ་འདི་ཝའི་ཨ་ནེ་འབད་བ་ཅིན་ཁྱོད་ལུ་གནོད་པ་ཨ་ནེ་སྦེ་འབྱུང་ནི་མས་སྨ་རེ་ཟེར། ཡང་ཅིན་ཨ་ནེ་འབད་བ་ཅིན་ཁྱོད་ཀྱི་བཟའ་ཚང་ནང་ལུ་བདེ་སྐྱིད་འོང་ཟེར། ཡང་ཅིན་ཁྱོད་ཨ་ནེ་འབད་བ་ཅིན་ཏེ་བཟའ་ཚང་གི་ཏེ་ཚོར་བ་གི་གནས་སྟངས་འདི་ལེགས་ཤོམ་འགྱོ་འོང་ཟེར་བསླབ་བྱ་འདི་ཕམ་གྱིས་རྐྱབ་དགོ་པས་ལགས། ཨ་པ་འདི་གིས། ཨ་ནི་བཟུམ་དཔེ་ཨ་ནི་བཟུམ་ཅིག་སྦེ་རྒྱལ་ཡོངས་ཚོགས་སྡེ་གིས་ད་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་ཏེ་འཆར་གཞི་གོང་འཕེལ་གྱི་ལཱ་ག་ཅི་བཟུམ་བཟོ་སྟེ་ར་འབད་རུང་དང་པ་ར་སྲིད་བྱུས་དང་བཅའ་ཁྲིམས་འདི་ཨིན་ལགས། སྲིད་བྱུས་དང་བཅའ་ཁྲིམས་འདི་ར་ལེགས་ཤོམ་སྦེ་ཡར་ལས་མར་དབྱེ་བ་དཔྱད་ཞིནམ་ད་ལུ་ད་སྲིད་བྱུས་དང་བཅའ་ཁྲིམས་འདི་དཔེ་འབད་བ་ཅིན་ཆུ་གི་རྐ་བཟུམ་ཅིག་སྦེ་བཞག་དགོ་པས་ལགས། ཆུ་གི་རྐ་འདི་ར་ལེགས་ཤོམ་སྦེ་བསལ་ཞིནམ་ད་ལུ་མི་སེར་ལུ་ཏེ་མཐུན་རྐྱེན་འདི་བྱིན་པ་ཅིན་ཏེ་རྒྱུན་ཆད་མེད་པར་ལྷག་ཆད་མེད་པར་ཨ་རྟག་ར་ཐོབ་ཐོབ་ས་འདི་འོང་ཟེར་ཞུ་ནི། ད་ག་དེམ་ཅིག་སྦེ་ཆུ་གི་རྐ་འདི་ཏེ་ལེགས་ཤོམ་ཅིག་སྦེ་བཟོ་མ་ཚུགས་པ་ཅིན་ཆུ་འགྱོ་སའི་ས་གོ་ཅིག་ནང་ལུ་འགྱོ་དེ་ལས་ཆུ་རུད་ཐོན་པའི་གནས་སྟངས་ལེ་ཤ་ཐོན་ནི་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྲིད་བྱུས་དང་བསྐྱར་ཞིབ་འདི་ལེགས་ཤོམ་སྦེ་འབད་ད་པ་ཅིན་འཆར་གཞི་གོང་འཕེལ་གྱི་ལཱ་འདི་ཏེ་ངམ་ངམ་ཤུགས་ཀྱིས་ར་ཏེ་ཐོན་འགྱོ་འོང་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་གཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ད་གཅིག་ཁག་ཆེ་ཤོས་འདི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་རང་བཙན་དེ་ལས་མི་སྡེ་ལུ་གནོད་པ་ཡོད་པའི་གི་ཏེ་འཆར་གཞི་དང་སྲིད་བྱུས་རེ་བྱུང་སྲིད་པ་ཅིན་ཨ་ནི་འདི་ལུ་གདོང་ལེན་འབད་ནི་དང་ཏེ་མི་དབང་མངའ་བདག་རིན་པོ་ཆེ་འབྲུག་གི་བློན་ཆེན་དེ་ལས་རྒྱལ་ཡོངས་ཚོགས་འདུ་ལུ་ང་བཅས་ཀྱིས་ཏེ་ཞུ་བ་ཕུལ་དགོ་པའི་འགན་ཁུར་གཅིག་ཨ་ནི་འདི་ཟེར་ཞུ་ནི་ལགས། ད་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ད་གཞུང་སྐྱོང་ག་བྱོན་ཏེ་ར་འབད་རུང་གཞུང་ག་འོང་སྟེ་ར་འབད་རུང་བྱོན་ཏེ་ར་འབད་རུང་ཏེ་ཁོང་གི་ཁས་བླངས་གསལ་བསྒྲགས་ནང་ལུ་འཆར་གཞི་ནང་ལུ་ཚུད་མི་གི་ཕྱག་ལཱ་འདི་ཏེ་འབད་ནུག་ག་མ་འབད་ག་ལྟ་ནི་ལྟ་རྟོག་འབད་ནི་གི་འགན་ཁུར་འདི་ཏེ་རྒྱལ་ཡོངས་ཚོགས་སྡེ་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཏེ་གཡུས་སྒོ་འདི་ནང་ལུ་ཕན་ཐོགས་པའི་གི་ཏེ་འཆར་གཞི་ཅིག་ཏེ་གཞུང་གིས་སྦེ་འདི་ནང་ལུ་བཙུགས་མ་བཏུབ་པ་ཅིན་ཏེ་ང་བཅས་ཀྱིས་གཞུང་ལུ་ཏེ་ཞུ་ཞིནམ་ད་ལུ་ཨ་ནི་ཕན་ཐོགས་གཡུས་ནང་ལུ་ཨ་ནི་ཕན་ཐོགས་འདུག་ཟེར་ལགས། ཨ་ནི་ཕན་ཐོགས་ཡོད་པ་ཅིན་ཏེ་ཨ་ནི་འཆར་གཞི་ནང་བཙུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། གནམ་མེད་ས་མེད་ཕན་ཐོགས་འོང་ནི་མས། མི་མང་ག་ར་ལུ་ཕན་ཐོགས་འོང་ནི་མས་ཟེར། ང་བཅས་གཙོ་བོ་ར་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་མི་སེར་གྱི་སྐུ་གི་སྐུ་ཚབ་དང་གསུང་གི་གསུང་ཚབ་བཟུམ་ཅིག་ཨིན་ལགས། མི་སེར་གྱིས་ང་བཅས་ལུ་ཡར་གདོང་ཁར་བཏོན་ཞིནམ་ད་ལུ་དཔེ་འབད་བ་ཅིན་ང་བཅས་ཁྱིམ་ནང་ལུ་རོ་ཁྱི་བཞོ་བཞོ་ཟེརཝ་ད་ཧབ་དགོ་མེན་ན་ལགས། ཨ་ནི་བཟུམ་སྦེ་ང་བཅས་ཧབ་ཆོག་ཆོག་སྦེ་སྡོད་དགོ་ལགས། རོ་ཁྱི་ཁོང་གིས་བཞོ་ཟེར་བ་ཅིན་ག་ཅི་ཟེར་བ་ཅིན་མི་སེར་གྱིས་ཚར་100་བཞོ་བ་འདི་ང་བཅས་ཀྱིས་ཚར་གཅིག་བཞོ་མི་འདི་ཏེ་གནམ་མེད་ས་མེད་ཁེ་ཕན་སྦོམ་འོང་ཟེར་ཞུ་ནི་ལགས། ལགས། ལགས། ད་ཅི་ནཱ་གིས་མི་དཔོན་ལུ་ཞུ་དོ་བཟུམ་སྦེ་འབད་བ་ཅིན་ད་གཞན་མི་རྫོང་ཁག་ནང་ཡང་ཏེ་འོང་སྲིད། ཏེ་འོང་ཡང་འོང་། དེ་བཟུམ་སྦེ་ར་ཏེ་ཧཱ་རྫོང་ཁག་ནང་ཡང་དུམ་གྲ་ཅིག་ད་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དུམ་གྲ་ཅིག་ལ་ལུ་གིས་ཧ་གོ་ལ་ལུ་གིས་ཧ་མ་གོ་ཡོདཔ་བཟུམ་གྱི་ལོ་རྒྱུས་འབདཝ་ད་ལུ་ནཱ་གིས་སྤྱིར་བཏང་གི་མི་མང་ཤོས་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ད་རྒྱལ་ཡོངས་ཚོགས་སྡེ་ནང་ལུ་ཏེ་འཐུས་མི་ག་བཟུམ་ཅིག་བསྐོ་ད་རུང་ཏེ་དེ་ནང་ལུ་གནམ་མེད་ས་མེད་ཕྱག་ལཱ་དང་དེ་ཚུ་མིན་འདུག། ཁས་བླངས་ཀྱི་འབད་སྲོལ་མིན་འདུག། གྲུབ་ཐོབ་ཡང་མིན་འདུག་ཟེར། ད་དེ་ག་བཟུམ་གྱི་ཏེ་དེ་ནང་གདམ་འཐུ་རྐྱབ་ད་རུང་བཏུབ་པས་མེན་ན་ཟེར་བའི་གི་ལོ་རྒྱུས་ནང་ག་གནམ་མེད་ས་མེད་ཐོནམ་མས། དེ་འཛོལ་བ་ཨིན་ན་ནོར་བ་ཨིན་ན་ཏེ་ང་ཞུ་ནི་མེད། ད་ཕར་ཧཱ་རྫོང་ཁག་ནང་འབད་བ་ཅིན་མི་གིས་ད་ག་དེ་སྦེ་དེ་ནང་ལུ་ཏེ་ག་དེ་སྦེ་གོ་བ་དང་དེ་ཚུ་ནང་ལུ་འབད་འབདཝ་ད་ལུ་ག་དེ་སྦེ་ཧ་གོ་སྟེ་འདུག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་བཅས་ཀྱི་གནམ་མེད་ས་མེད་ཚ་གྱང་ཅན་ཅིག་གི་ཏེ་དུས་ལུ་ལྷོདཔ་མས་ཟེར་ཞུ་ནི་ལགས། མ་པ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཏེ་མངམ་གིས་ར་ད་མ་པ་ནཱ་ལས་མར་ཞུ་མི་ཚུ་གིས་ཏེ་ག་ཏེ་ལས་ཞུ་སྟེ་ར་འབད་ཕྲང་ཕྲང་ར་ཁྲིམས་དང་ཏེ་ཁྲིམས་བཟོ་དང་ལེགས་བཅོས་སྲིད་བྱུས་ལེགས་བཅོས་ཟེར་བའི་ཅིག་གིས་གསུང་ནི་མིན་འདུག་ལགས། ཨ་ནི་འབད་ནི་འདི་གིས་ར་ཏེ་མི་གིས་གོ་བ་མ་གོ་མི་འདི་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་སྲིད་བྱུས་དང་བཅའ་ཁྲིམས་འཆར་གཞི་གོང་འཕེལ་འདི་སོ་སོ་སྦེ་རྩ་ལས་མེན་ཟེར་ཞུ་གེ་ལགས། སྲིད་བྱུས་དང་འཆར་གཞི་གོང་འཕེལ་སྲིད་བྱུས་དང་དེ་ལས་བཅའ་ཁྲིམས་ལས་བརྟེན་ཏེ་གིས་སྦེ་འཆར་གཞི་གོང་འཕེལ་འདི་ལེགས་ཤོམ་འགྱོ་དགོ་ཟེར་ཞུ་ནི། ཏེ་ཨ་ནི་ནི་མི་མང་ག་འབད་དེ་ར་འབད་རུང་ཏེ་ད་ལྟོ་ཚུན་ཚོད་མ་པ་མངམ་གིས་ར་མཁྱེན་པས་ལགས། མཁྱེན་མི་ཚུ་ལུ་ཏེ་དྲན་གསོ་བཟུམ་ཅིག་དང་མ་མཁྱེན་མི་ཚུ་ལུ་བསླབ་བྱ་བཟུམ་ཅིག་སྦེ་ཞུ་དོ་ལགས། ཏེ་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་འདི་མིག་ཏོ་ཨོདཔ་དང་ཨོནམ་བཟུམ་སྦེ་ཐུགས་བཞེད་གནང་དགོ་ཟེར་ཞུ་ནི་ལགས། མིག་ཏོ་ཨོདཔ་འདི་ཡོད་པ་ཅིན་ཨོདཔ་འདི་ཨོནམ་འདི་མེད་པ་ཅིན་ཏེ་ལྟ་བ་ཅིན་ལཱ་ཁག་ཡོད་ལགས། དེ་མེན་པར་མིག་ཏོ་གཉིས་ཆ་ར་ཚང་སྟེ་སྦེ་ལྟ་བ་ཅིན་ཏེ་གནམ་མེད་ས་མེད་གསལ་ཏོག་ཏོ་སྦེ་འཇའ་ཆི་ཆི་སྦེ་མཐོངམ་ཨིན་ཟེར་ཞུ་གེ་ལགས། ཨ་ནི་འབད་ནི་འདི་གིས་ཏེ་ག་ར་འབད་རུང་རྒྱལ་ཡོངས་ཚོགས་སྡེ་དང་ཚོགས་འདུ་འདི་ཏེ་སོ་སོ་སྦེ་ཕྱེ་མ་བཞག་པར་ཞིནམ་ལས་ད་ཨ་ནི་སྦེ་སླབ་སྲོལ་ཅིག་འདུག་ལགས། ད་བདེན་ག་མི་བདེན་ག་འདི་ང་ཡང་ཞུ་ནི་མེད། ད་ད་རེས་ཀྱི་ཚོགས་རྒྱན་བཙུགས་པ་འདི་ང་མི་འགྱོ། ནངས་པ་གནངས་ཚེ་ང་བཅས་ཚོགས་འདུ་ནང་ལུ་འགྱོ་ནི་ཟེར། ཨ་ནི་བཟུམ་གྱི་གནས་སྟངས་ཀྱི་ལེ་ཤ་འགྱོ། ཏེ་འདི་མ་ཚད་ང་གིས་ཧེ་མ་གི་ཚོགས་རྒྱན་བཙུགས་མི་གི་གྱངས་ཁ་ཚར་གཅིག་བལྟཝ་ད་ལུ་ཏེ་གནམ་མེད་ས་མེད་གནམ་དང་སའི་ཁྱད་པར་འདུག་ཟེར་ཞུ་ནི་ལགས། ང་བཅས་ཧཱ་ལུ་འབད་བ་ཅིན་ཏེ་ཚོགས་རྒྱན་གྱི་བཙུགས་ཆོག་པའི་གི་སྟོང་ཕྲག་7་དེ་ཅིག་འདུག་ལགས། རྒྱལ་ཡོངས་ཚོགས་སྡེ་ནང་ལུ་ཚོགས་སྡེའི་སྐབས་ལུ་ཏེ་སྟོང་ཕྲག་3་དེ་ཅིག་གིས་མ་འོང་པས་ཟེར་ཞུ་ནི་ལགས། ཨ་ནི་ད་མི་མང་ག་ར་འབད་རུང་ང་བཅས་ཀྱི་དབང་ཚད་ཡོད་མི་འདི་ཏེ་ཚོགས་རྒྱན་བཙུགས་ནི་འདི་ཨིན་ལགས། འདི་རང་གིས་ག་དེ་དྲག་དྲག་ཅིག་ཏེ་མི་མང་གིས་སྦེ་བཙག་འཐུ་གྲུབ་མི་གི་མི་འདི་ར་ཏེ་ཕན་ཐོགས་འོང་ཟེར་ཞུ་ནི་ལགས། མི་དག་པ་ཅིག་གིས་བཙག་འཐུ་གྲུབ་མི་གི་མི་འདི་ཏེ་ལཱ་ཁག་རྐྱབ་འོང་ཟེར་ཞུ་ནི་ལགས། ལགས་སོ། ད་ཅི་ད་བསྐྱར་ཞིབ་ཀྱི་ནང་ལུ་འགྱོ་འབད་བ་ཅིན་ད་ནཱ་གིས་ད་རེས་ལས་ར་ཏེ་དེ་ནང་ལུ་ཏེ་གཡུས་སྒོ་ནང་ལས་ཕར་རྒེད་འོག་ནང་ལས་ཕར་ཏེ་ཧ་ལམ་གོམས་འདྲིས་ལྟ་སྐོར་ནང་ལས་ཕར་འགྱོ་འབད་འབདཝ་ད་ལུ་ད་གནད་དོན་ཁག་ཆེ་ཤོས་ཅིག་ཏེ་མི་སེར་ལུ་དགོཔ་ཁག་ཆེ་ཤོས་ཅིག་ཏེ་སྟབས་མ་བདེཝ་གདོང་ལེན་ཡོད་མི་གི་ཏེ་འདི་ནང་ལུ་ད་བསྐྱར་ཞིབ་ཀྱི་གནད་དོན་ཚུ་ག་ཅི་བཟུམ་ར་འབད་དགོཔ་བཟུམ་སྦེ་གི་དེ་སྦེ་མཐོང་ཅི་ག་ཟེར་མི་ཅིག་ཏེ་འདི་ཡང་ནཱ་རང་རྐྱང་ཅིག་གིས་འབད་བ་ཡང་མི་བཏུབ། ཏེ་ཡང་ཧཱ་རྫོང་ཁག་མ་གཞི་ཏེ་གཞན་མི་གི་ཤར་ཕྱོགས་རྫོང་ཁག་ནང་ཡང་དབུས་ཕྱོགས་རྫོང་ཁག་ལྷོ་ཕྱོགས་རྫོང་ཁག་ཚུ་ནང་ལུ་སྦེ་ཏེ་ད་ཧ་ལམ་གནད་དོན་འདྲ་སུ་ཅིག་སྦེ་འོང་། ཨ་ནི་འབདཝ་ད་ལུ་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་འབད་བ་ཅིན་ཏེ་ཚོགས་སྡེ་གི་ཚོགས་ཁང་ནང་ལུ་ཏེ་གསུང་གྲོས་ཚུ་ཚོགས་བཞུགས་མཛད་གནང་བའི་གི་སྐབས་ལུ་དེ་ནང་ལུ་བསྐྱར་ཞིབ་འདི་དང་འདི་འབད་ནི་ཟེར་བའི་གི་འཆར་གཞི་རིམ་པ་འདི་ཚུ་ཏེ་ད་ཡོད་ག་མེད་ག་ཟེར་མི་ཅིག། ལགས་སོ་ལགས། མ་པ་ང་ར་གོམས་འདྲིས་ལྟ་སྐོར་ནང་འགྱོ་བའི་སྐབས་སུ་ལུ་ཏེ་ད་ལྟོ་ཚུན་ཚོད་ག་ཏེ་འགྱོ་སྟེ་ར་འབད་རུང་ད་སྟབས་བདེ་ཏོག་ཏོ་སྦེ་གཞུང་ལམ་ཐེམ་ས་གནས་ཐེམ་ཐེ་ཁ་ལས་ཕར་གཞུང་ལམ་ལྷོད་དེ་གི་སྦེ་རང་ཐེམ་ཅིག་ཁྱིམ་ནང་ལུ་ཏེ་ངོ་སྤྲོད་འབད་ནི་ཅིག་ར་ཨིན་མས་ཟེར་ཞུ་ནི་ལགས། ད་ཧེ་མ་ཟླཝ་གསུམ་འགོར་ས་ལུ་ད་ཟླཝ་གཅིག་གི་ང་གིས་ཟླཝ་གཅིག་འགོར་ཡི་ལགས། གོམས་འདྲིས་ལྟ་སྐོར་ནང་ཨིན་རུང་ར་ད་ཞུ་བཞག་དགོ་པས། ད་ལྟོ་ལས་ང་གཡུས་དག་པ་ཅིག་ལྷོད་མ་ཚུགས་ཟེར་ཞུ་ནི་ལགས། ཨ་ནི་འདི་ང་ནངས་པ་ལས་ཏེ་ཉིནམ་གསུམ་གྱི་རིང་ལུ་ང་བཅར་དོ་ཟེར་ཞུ་བཞག་དགོ་པས་ལགས། ད་མི་སེར་ཚུ་གི་ཚ་གྱང་ཅིག་ག་ཅི་འདུག་ཟེར་བ་ཅིན་མ་པ་སྲང་ལམ་ཞིང་ལམ་འདི་ག་ར་ནང་ལྷོད་དེ་འདུག་ཟེར་ཞུ་གེ་ལགས། སྲང་ལམ་ཞིང་ལམ་འདི་ག་ར་ནང་ལྷོད་དེ་འདུག། ད་དེ་འབདཝ་ད་ལུ་ད་གནམ་བྱཱར་ཆརཔ་རྐྱབ་པའི་དུས་ཚོད་སྒང་ལས་ཏེ་སྲང་ལམ་ཞིང་ལམ་ནང་ལུ་ག་རི་འགྲོ་འགྲུལ་འབད་ནི་གི་ལཱ་ཁག་སུ་ཅིག་འོང་ཟེར་ཞུ་སླབ་མས་ལགས། ཏེ་ང་གིས་འབད་བ་ཅིན་ད་ག་དེམ་ཅིག་སྦེ་ང་བཙག་འཐུ་གྲུབ་ཡར་སོང་པ་ཅིན་སྲང་ལམ་ཞིང་ལམ་ཡོད་མི་ཚུ་གི་སྲིད་བྱུས་འདི་ཚར་གཅིག་སྲང་ལམ་ཞིང་ལམ་གྱི་སྲིད་བྱུས་འདི་ཚར་གཅིག་བསྐྱར་ཞིབ་འབད། སྲང་ལམ་ཞིང་ལམ་འདི་ཏེ་ག་བཟུམ་ཅིག་དགོཔ་ཨིན་ན། ག་དེམ་ཅིག་ངེ་གི་སྲིད་བྱུས་དང་བསྐྱར་ཞིབ་ནང་ལུ་ག་དེ་བཙུགས་ནི་ཟེར་བ་ཅིན་ཏེ་སྲང་ལམ་ཞིང་ལམ་དང་གཅིག་ཁར་ལུ་ཏེ་རྡོ་ཡང་ང་བཅས་སྦེ་སོ་ལེན་ཟེར་ཞུཝ་མས་ལགས། སོ་ལེན་ནི་ཏེ་རྐྱབ་གནམ་བྱཱར་དགུན་མེད་པར་ཏེ་འགྱོ་བཏུབ་སྦེ་བཟོ་ཚུགསཔ་སྦེ་ཏེ་སྲིད་བྱུས་ཨ་ནི་བཟུམ་བསྐྱར་ཞིབ་འབད་ནི་ཟེར་ཞུ་ནི་ལགས། ལགས་སོ། ད་ཅི་ནཱ་གིས་ད་ན་གཞོན་དང་འབྲེལ་བའི་གི་དཀའ་ངལ་གྱི་འབདཝ་ད་ལུ་ནཱ་ཡང་ན་གཞོན་ཅིག་འབདཝ་ད་ལུ་ད་ན་གཞོན་གྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཤེས་ཟེར་མས། ད་ད་རེས་ནཱ་གིས་བལྟ་འབདཝ་ད་ལུ་འབྲུག་རྒྱལ་ཁབ་འདི་ནང་ལུ་ན་གཞོན་དང་འབྲེལ་བའི་གི་དཀའ་ངལ་ཚུ་གི་གྲས་ལས་ད་གདོང་ལེན་ཚུ་གི་གྲས་ལས་སྦོམ་ཤོས་དང་ཚབས་ཆེན་ཉེན་ཁ་ཆེ་ཤོས་འདི་ག་ཅི་འདུག་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་གེ་ལགས། ན་གཞོན་དང་འབྲེལ་བའི་དཀའ་ངལ་འདི་ད་གཡོག་མ་ཐོབ་པའི་དཀའ་ངལ་ཨིན་ཟེར་ཞུ་གེ་ལགས། ད་གཡོག་མ་ཐོབ་མི་ཟེར་ང་གིས་ཞིབ་གསལ་ཅིག་འབད་བལྟཝ་ད་ལུ་གཡོག་མ་ཐོབ་མི་འདི་མང་ཤོས་ཆེ་ཤོས་ཅིག་ར་སློབ་རིམ་10དང་12ཀྱི་འཕྲོ་མཐུད་ཤེས་ཡོན་བཏང་མ་ཚུགས་མི་ན་གཞོན་ཚུ་ལུ་འདུག་ཟེར་ཞུ་གེ་ལགས། ད་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ད་ལྟོ་སློབ་རིམ་10དང་12ཀྱི་གཡུས་ཀྱི་ས་སྟོང་དེ་ས་གོ་དེ་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་གིས་འབག་འགྱོ་དེས་ཟེར་ཞུ་ནི་ལགས། ད་ང་གིས་ད་10དང་12ཀྱི་སློབ་ཕྲུག་ཚུ་ག་ཅི་སྦེ་འཕྲོ་མཐུད་ཤེས་ཡོན་མ་བལྟ་ཨིན་ན་ཟེར་དབྱེ་བ་དཔྱད་བལྟཝ་ད་ལུ་ཏེ་ད་མང་ཤོས་ཅིག་ར་ཕམ་ཉམ་ཆུང་གི་ཨ་ལུ་ཨིན་པས་ཟེར་ཞུ་གེ་ལགས། ད་ཕམ་ཉམ་ཆུང་གི་ཨ་ལུ་ཚུ་ག་དེ་སྦེ་ཟེར་བ་ཅིན་ཏེ་སློབ་རིམ་10ནང་ལས་གཞུང་གི་སློབ་གྲྭ་ནང་ལུ་ཚད་ཅིག་ལས་འབག་ནི་མེད་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྒེར་ནང་འགྱོ་དགོ་པས། སྒེར་ནང་འགྱོ་སྒང་ལས་འཐུས་གནམ་མེད་ས་མེད་ཡར་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་འཐུས་དེ་ཏེ་རོགས་སྒེར་གྱི་སློབ་གྲྭ་གི་སྦྱིན་བདག་འདི་ཚུ་དེ་སྦེ་མ་རྐྱབ་པར་ཐབས་མིན་འདུག་ཟེར་ཞུ་ནི་ལགས། ག་ཅི་སྦེ་ཟེར་ཤེས་རིག་གི་ནང་སྒེར་གྱི་སློབ་གྲྭ་གི་སྲིད་བྱུས་ནང་ག་དེ་སྦེ་འདུག་ཟེར་བ་ཅིན་ག་དེམ་ཅིག་སྦེ་ཁྱོད་ཀྱིས་སློབ་གྲྭ་རྐྱབ་པ་ཅིན་ཁྱོད་ལུ་ས་ཨེ་ཀར་ཨ་ནེམ་ཅིག་དགོ་ཟེར། འདི་དང་འཁྲིལ་གྱི་རྐང་རྩེད་རྩེ་ནི་གི་ཐང་ཨ་ནེ་སྦེ་དགོ་ཟེར། བཱསི་ཀེཊ་བོལ་རྩེ་ནི་གི་ཐང་ཨ་ནེ་སྦེ་དགོ་ཟེར། བོ་ལི་བོལ་རྩེ་ནི་ཐང་ཨ་ནེ་སྦེ་དགོ་ཟེར། འདི་ནང་ལུ་མཐུན་རྐྱེན་ག་ར་ཚང་དགོ་ཟེར། དེ་ལས་ཏེ་ཀུན་ཚང་ཤེས་ཡོན་གྱི་དོན་ལུ་ག་ར་ཚང་དགོ་ཟེར་བ་ལས་ཏེ་སྦྱིན་བདག་འདི་གིས་མ་དངུལ་འདི་ཏེ་མང་སུ་ཅིག་བཙུགས་དགོཔ་ཐོནམ་མས་ཟེར་ཞུ་ནི་ལགས། ད་སྦྱིན་བདག་སློབ་གྲྭ་འདི་རྐྱབ་ཚར་ཞིནམ་ལས་ཏེ་མ་དངུལ་སྦྱིན་བདག་འདི་གིས་མ་དངུལ་འདི་ཏེ་ཕར་ལས་ར་ལེན་དགོ་ཟེར་ཞུ་ནི་སློབ་ཕྲུག་ལས། ཨ་ནི་འབདཝ་ལས་འཐུས་ཡར་སེང་ཡར་སོང་། ད་འདི་ཨ་ནི་འདི་དཀའ་ངལ་འབདཝ་སྨོ་ལགས། ད་ཨ་ནི་དཀའ་ངལ་འདི་གི་ཏེ་སེལ་ཐབས་ཅིག་ག་ཅི་ཡོད་ཟེར་སྲིད་བྱུས་ག་དེ་སྦེ་བསྐྱར་ཞིབ་འབད་ནི་ཟེར་བ་ཅིན་ཏེ་སློབ་གྲྭ་ནང་ལུ་ཐད་ཀར་དུ་དགོ་པའི་གི་ཤེས་ཡོན་འདི་ར་གནང་ཞིནམ་ད་ལུ་ཏེ་སློབ་ཕྲུག་ཉམ་ཆུང་ཚུ་ལུ་གོ་སྐབས་བྱིན་པ་ཅིན་ཨ་ནི་བཟུམ་སྦེ་ད་ང་བཅས་ཀྱི་ད་ལྟོ་སྒྲིག་གཞི་ལེ་ཤ་འདུག་པ་ལགས། སྒེར་གྱི་སློབ་གྲྭ་རྐྱབ་ད་ལུ་ཨ་ནི་ཚུ་མེདཔ་བཟོ་ད་པ་ཅིན་ཏེ་རོགས་མངམ་གིས་ར་ཏེ་སློབ་གྲྭ་རྐྱབ་ནི་གི་གོ་སྐབས་ཡོདཔ་མ་ཚད་ཏེ་མི་གི་བར་ན་འགྲན་བསྡུར་འགྱོ་སྒང་ལས་ཏེ་འཐུས་འདི་མར་ཕབ་རྐྱབ་སྦེ་ཏེ་ཉམ་ཆུང་གི་ཨ་ལུ་འདི་ཚུ་ལུ་ཏེ་འཕྲོ་མཐུད་ཤེས་ཡོན་བལྟ་ནི་གི་གོ་སྐབས་འདི་ཏེ་སྦོམ་སྦེ་ར་ཐོབ་མས་ཟེར་ཞུ་གེ་ལགས། ལགས་སོ། དེ་འབདཝ་ད་ལུ་ད་ནཱ་གིས་ཞུ་དོ་བཟུམ་འབད་བ་ཅིན་ད་སྒེར་གྱི་སློབ་གྲྭ་ཚུ་ནང་ལས་ཕར་ཡང་ད་གཞུང་གི་ཏེ་ཤེས་རིག་ལྷན་ཁག་གིས་བཟོ་མི་གི་གནས་ཚད་དང་འཁྲིལ་ཏེ་མེན་པར་འབད་ཞིན་ན་ད་ཁོང་ར་གི་དང་འདོད་དང་འཁྲིལ་ཏེ་གིས་སྦེ་བློ་འདོད་དང་འཁྲིལ་ཏེ་གིས་སྦེ་རྐྱབ་སྟེ་གིས་སྦེ་འབད་བ་ཅིན་ད་ཁོང་གི་འཐུས་འདི་ཚུ་མར་ཕབ་འབད་ཚུགས་ཟེརཝ་ད་ལུ་དེ་གིས་ཤེས་རིག་གི་སྤུས་ཚད་ལུ་ཏེ་གནོད་པ་མི་འབྱུང་ག་ཟེར། གནོད་པ་བྱུངམ་འདྲཝ་ཅིག་འབད་བ་ཅིན་ཧེང་སྐལ་ཧེ་མ་ལས་ལཱ་གཡོག་དཀའ་ངལ་འདི་ཚུ་དེ་གིས་ཧེང་སྐལ་ར་དཀའ་ངལ་མི་འབྱུང་ག་ཟེར་མི་ཅིག། ལགས། ད་ལྟོ་ང་གིས་ནཱ་ལུ་ཞུ་མི་འདི་ཨ་ནི་ཨིན་ལགས། ད་རྐང་རྩེད་ཀྱི་ཐང་ལུ་བཱསི་ཀེཊ་བོལ་གྱི་ཐང་སུ་མིང་པུལ་ལུ་ཟེར་མི་ཚུ་གིས་ཏེ་ཤེས་རིག་གི་སྤུས་ཚད་ལུ་མཐོ་མི་ཕོག་ཟེར་མནོཝ་མས་ལགས། ང་གིས་འབད་བ་ཅིན་ད་ཐད་ཀར་དུ་དགོ་པའི་སློབ་ཕྲུག་འདི་ལུ་རིག་རྩལ་དགོ་མི་གི་ཤེས་རིག་གི་སྤུས་ཚད་འདི་ར་ལེགས་ཤོམ་སྦེ་བྱིན་ད་པ་ཅིན་ཤུལ་ལས་ཁོང་གཡོག་འབད་བའི་སྐབས་སུ་ལུ་ཏེ་འདི་གཉིས་རྟགས་མཐུན་པས། ད་ག་དེམ་ཅིག་སྦེ་ང་བཅས་ཀྱིས་རྐང་རྩེད་ཀྱི་ཐང་འདི་ར་རྐྱབ་སྟེ་ཏེ་ཤེས་རིག་གི་ནང་ལུ་ང་བཅས་ཀྱི་སློབ་ཁང་འདི་ཚུ་ལེགས་ཤོམ་སྦེ་མ་བཟོ་བཞག་པ་ཅིན་ཏེ་ནཱ་གིས་གསུངས་མི་འདི་ཨིན་པས་ལགས། ད་སློབ་ཁང་འདི་ཚུ་དཔེ་ཆ་ལྷབ་དགོ་མི་ཐད་ཀར་དུ་དགོ་མི་ཚུ་ལུ་ལེགས་ཤོམ་སྦེ་བཟོ། ཏེ་ད་ཡན་ལག་འདི་ཚུ་ཏེ་ཨ་ཙི་རེ་ཏེ་མེདཔ་བཟོ་ད་པ་ཅིན་ཟེར་མནོ་ཡི་ལགས། ལགས། ཏེ་ང་བཅས་ར་གི་ཏེ་གཞུང་དང་ཏེ་ལཱ་གཡོག་ལྷན་ཁག་འདི་བཟུམ་སྦེ་གི་ཏེ་རྒྱལ་ཁབ་ཀྱི་ཏེ་ཧ་ལམ་ཞིབ་འཚོལ་གྱི་སྙན་ཞུ་དང་འཁྲིལ་སྦེ་འབད་བ་ཅིན་ཏེ་འབྲུག་རྒྱལ་ཁབ་ནང་ལུ་ལཱ་གཡོག་འདི་ཏེ་ལངམ་སྦེ་ར་ཡོདཔ་བཟུམ་སྦེ་གི་འདི་ཡང་ཚོར་སྣང་འདི་ག་དེ་སྦེ་ཚོར་ཞིན་ན་གིས་མི་མང་ལུ་ཞུ་དོ་བཟུམ་སྦེ་སློབ་རིམ་10པ་དང་12པ་འདི་ཚུ་ལུ། དེ་འབདཝ་ད་ལུ་ང་བཅས་ཀྱི་ན་གཞོན་ཚུ་ལུ་ར་ཏེ་སྤྱོད་ལམ་འདི་བསམ་པ་འདི་ར་བསྒྱུར་བཅོས་འབད་དགོཔ་མེད་ག་ཟེར། ད་ལཱ་གཡོག་འདི་འབདཝ་ད་ལུ་ག་ར་གིས་ད་ཡ་རྐང་ཕྲུ་གུ་བཀལ་ཏེ་གདོང་ཁ་ལུ་ཏེ་གློག་རིག་འདི་ཚུ་ཀམ་པིའུ་ཊར་འདི་ཚུ་བཀལ་ཏེ་གིས་སྦེ་འབད་ནི་གི་མནོ་བསམ་ཅིག་མ་གཏོགས་ཏེ་གཞན་མི་གི་ལཱ་ནང་ལུ་ཏེ་གནམ་མེད་ས་མེད་དང་འདོད་མེདཔ་འབདཝ་ད་ད་རེས་ནཱ་བཟུམ་སྦེ་མས། ནཱ་ཡང་ཏེ་ཕྱག་ལཱ་གནང་ས་གི་ས་གོ་ལེ་ཤ་འདུག། ག་ཅི་སྦེ་དང་འདོད་ཅན་གྱི་མི་ངོམ་སྦེ་ར་ཐོན་དགོཔ་ཨིན་ན་ཟེར་སླབ་དོ་བཟུམ་སྦེ་ར་ཨིན་མས། ཏེ་འདི་གིས་ཏེ་དཀའ་ངལ་འདི་སེལ་ར་སེལ་ཚུགས་ག་ཏེ་ལགས། ལགས་སོ་ལགས། ད་གཙོ་བོ་ར་ད་ལྟོ་ལཱ་གཡོག་ལེ་ཤ་ཡོད། དེ་འབདཝ་ད་ལུ་ལཱ་གཡོག་ན་གཞོན་ཚུ་ལཱ་གཡོག་མ་ཐོབ་པར་སྡོད་ནུག་ཟེར་མི་འདི་གི་དྲི་བ་ཨིན་པས་སྨོ་ལགས། ད་ང་གིས་འབད་བ་ཅིན་ད་ལཱ་གཡོག་ཡར་ལཱ་གཡོག་ལུ་དགོ་མི་གི་སྤུས་ཚད་འདི་ད་སློབ་ཕྲུག་འདི་ཚུ་ལུ་ཡོད་པའི་གི་ཤེས་ཚད་འདི་ཨ་ཙི་ཅིག་བཏང་མ་ཐོནམ་བཟུམ་སྦེ་མཐོངམ་མས་ཟེར་ཞུ་གེ་ལགས། ད་ཨ་ནི་འདི་ད་སྲིད་བྱུས་འདི་ཚུ་ག་དེ་སྦེ་ར་ཡོད་དེ་ར་འབད་རུང་བསྐྱར་ཞིབ་ལེགས་ཤོམ་སྦེ་འབད་ཞིནམ་ད་ལུ་ཁོང་ལུ་ཡོད་པའི་གི་རིག་རྩལ་དང་ལཱ་ལུ་ཐད་རི་བ་རི་དགོ་པའི་གི་རིག་རྩལ་འདི་རྟགས་ཐོན་པ་ཅིན་ཏེ་ལཱ་གཡོག་གི་དཀའ་ངལ་འདི་གནམ་མེད་ས་མེད་མི་ཐོན་འོང་ཟེར་ང་ར་གིས་དེ་སྦེ་མནོ་བསམ་བཏངམ་མས་ལགས། ལགས་སོ། ད་ང་བཅས་རྒྱང་བསྒྲགས་ཀྱི་ད་ལུགས་སྲོལ་ར་ཡར་སོང་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་མ་གོ་སྐབས་མི་ཐོབ་ནི་མས། ད་མཇུག་འདི་ང་ག་ར་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ཅི་ཨིན་ཅི་མིན་ཅི་ནཱ་གིས་ད་རྒྱལ་ཁབ་དང་མི་སེར་ཏེ་འབྲུག་གི་རྩ་བ་གསུམ་ལུ་ཕྱག་ཕྱི་ཞུ་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་འདི་ནང་ལུ་ར་ཏེ་འཛུལ་ཏེ་གིས་སྦེ་ཏེ་གདམ་འཐུ་གྲུབ་སྟེ་གིས་སྦེ་འཐུས་མི་ཅིག་ཆེ་བསྟོད་ཅན་གྱི་འཐུས་མི་ཅིག་སྦེ་ར་ཕྱག་ཞུ་དགོཔ་འདུག་ག་ཟེར། ཏེ་ལོགས་ཅིག་ཁ་ལས་འབད་བ་ཅིན་རང་གི་རང་དོན་ཏེ་ཐོབ་གོ་ས་ཐོབ་རིམ་པ་འདི་ལུ་བལྟ་སྟེ་མེན་ག་ཟེར་ལགས། ཨ་ནི་ཅིག་ལགས། ད་ ལགས་སོ་ལགས། ད་མང་སུ་ཅིག་ད་འདི་དྲི་བ་འདི་ཀམ་པ་ནི་དང་པ་ཏ་གི་ལོ་རྒྱུས་སྦེ་ཡར་སོ་ཡི་པ་ཏེ་སྨོ་ཤིག་ལགས། ད་ང་གིས་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངས་ཏེ་ཡོད་ཟེར་བ་ཅིན་ང་བཅས་ཀྱིས་ཁྱོད་ལུ་དབང་ཚད་བྱིནམ་མེན་ཟེར། འགན་ཁུར་བཀལ་ཡི་ཟེར། ང་གིས་འབད་བ་ཅིན་དཔེ་འབད་བ་ཅིན་ང་བཅས་འགྲུལ་ཁང་ནང་འགྱོ་བའི་སྐབས་སུ་ལུ་ཊི་ཀེཊ་ཤོག་འཛིན་འདི་དགོ་དོ་བཟུམ་སྦེ་མི་སེར་གྱི་ཕྱག་ཞུ་ནི་གི་དོན་ལུ་སྦེ་ངོ་རྟགས་བཟུམ་ཅིག་སྦེ་ང་བཅས་ལུ་ཨ་ནི་བཟུམ་ཅིག་ཐོབ་ཆ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་མི་སེར་གྱི་སྐྱིད་སྡུག་འདི་ཏེ་ལྟ་ར་ལྟ་དགོ་པས། རང་གི་ལཱ་ཨིན་རུང་ བཀོ་བཞག་ཞིནམ་ལས་མི་སེར་གྱི་སྐྱིད་སྡུག་འདི་ལྟ་ར་ལྟ་དགོ་པས། ག་དེམ་ཅིག་སྦེ་ང་ར་དེ་སྦེ་བཙག་འཐུ་གྲུབ་ཡར་སོང་པ་ཅིན་མི་སེར་གྱི་སྐུ་གི་སྐུ་ཚབ་དང་གསུང་གི་གསུང་ཚབ་སྦེ་ང་བཀོ་དགོ་ཨིན། ང་གི་ལཱ་འདི་ཏེ་དབྱེ་བ་དཔྱད་ཞིནམ་ལས་ག་དེམ་ཅིག་སྦེ་ཏེ་ད་དཔེ་འབད་བ་ཅིན་ས་གི་ལོ་རྒྱུས་ཅིག་སྦེ་བཞག་སྨོ་ལགས། ས་གི་ཅིག་ས་གི་ནང་ལུ་ཏེ་ཁོ་ལུ་ས་ཆ་ཐེབས་སྦེ་ལུས་སོངམ་ཨ་ནི་སྦེ་དཀའ་ངལ་ཐོན་པ་ཅིན་ང་གིས་མི་འདི་ལུ་ཏེ་ཁྱོད་ཀྱི་ས་འདི་ཐོབ་ཐང་ཨ་ནི་སྦེ་འདུག་ཟེར། ཏེ་ཨ་ནི་སྦེ་ཆད་ཡར་སོངམ་ཨིན་པས་ཟེར། དཀའ་ངལ་འདི་ཨ་ནི་སྦེ་འདུག་ཟེར་མི་གསལ་རི་རི་སྦེ་ཏེ་ཧིང་སངས་ས་སྦེ་བཟོ་ནི་འགན་ཁུར་འདི་ང་ལུ་ཕོགཔ་ཨིན། འདི་ང་གིས་ཕྱག་ཞུ་ར་ཞུ་འོང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ར་ད་ག་ར་ལུ་གོ་སྐབས་ཕུལ་དོ་བཟུམ་སྦེ་ར་ནཱ་ལུ་ཡང་ཏེ་གོ་སྐབས་ཕུལ་གེ། ཏེ་ངེའི་ཁ་ཐུག་ལས་དྲི་བ་འདི་དང་འདི་ཚུ་ཅིག་མེད། ཏེ་ཁྱོད་ར་གིས་ཧཱ་རྫོང་ཁག་གི་མི་སེར་ཡོངས་ལུ་ཏེ་འབད་རུང་འདྲ་འབྲུག་མི་ཡོངས་ལུ་འབད་རུང་འདྲ་ཁྱོད་རའི་ཁ་ཐུག་ལས་གསོལ་འདེབས་ཡང་ཁས་བླངས་ག་ཅི་ཞུ་ནི་ཅིག་རུང་ཏེ་གོ་སྐབས་ནཱ་མཇུག་ནཱ་ཕུལ་གེ་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་གོ་སྐབས་གནང་མི་འདི་ལུ། ད་ང་གིས་ད་ཅི་ལས་སྔོན་གོང་ལས་ཞུ་དོ་བཟུམ་སྦེ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་འདི་མིག་ཏོ་ཡོདཔ་དང་ཡོདཔ་བཟུམ་སྦེ་ཐུགས་བཞེད་གནང་གནང་ཟེར་ག་ར་གིས། ཚོགས་རྒྱན་10་པའི་སྐབས་སུ་ལུ་ཡང་ག་ར་གིས་ཏེ་གྱོང་ར་ཐེབས་སྦེ་མནོ་བསམ་བཏང་གནང་། ག་ཅི་སྦེ་ཟེར་བ་ཅིན་གཅིག་གིས་བསྐྱར་ཞིབ་འབད་དགོ། གཅིག་གིས་འཆར་གཞི་གོང་འཕེལ་གྱི་ཕྱག་ལཱ་འདི་མཛད་འོང་ཟེར་ཞུ་ནི། འདི་གཉིས་གཅིག་མཐུན་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཧཱ་རྫོང་ཁག་ལས་ཏེ་དང་འདོད་ཅན་གྱི་འདེམས་ངོ་ང་བཅས་ལྔ་དེ་ཅིག་ཡོད་ལགས། ང་བཅས་ག་ར་གི་སྨོན་ལམ་བཟུམ་ཅིག་སྦེ་ང་གིས་སྦེ་ད་རིས་ཏེ་ག་ར་ལུ་ཚོགས་རྒྱན་གྱི་ཉིནམ་འདི་ནང་ལུ་ཆད་ལུས་མ་སོང་པར་ག་ར་གིས་རང་རང་གི་ཏེ་གདམ་ཁ་ཅན་གྱི་འདེམས་ངོ་འདི་ལུ་ཏེ་ཚོགས་རྒྱན་བཙུགས་ནི་གི་དོན་ལུ་བྱོན་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་ཅི་ད་འདི་ཚེ་ཨ་ཙི་འཕྲོ་མཐུད་ཅིག་ཞུ་དགོ་དེ་ལགས། ཏེ་ཅིག་མང་ཤོས་ཅིག་གིས་ར་ཏེ་ཧཱ་རྫོང་ཁག་འདི་གནམ་མེད་ས་མེད་མཐའ་ཟུར་གྱི་རྫོང་ཁག་བཟུམ་ཅིག་ཨིན་པའི་གི་ཏེ་ལྟ་བ་དང་མཐོང་སྣང་དེ་སྦེ་ར་འདུག། ཏེ་ནཱ་གི་ཁ་ཐུག་ལས་ག་དེ་སྦེ་ཨིན་ན་ཟེར། ཏེ་འདི་ཐད་རི་བ་རི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་ག་དེམ་ཅིག་བཙག་འཐུ་གྲུབ་ཡར་སོངམ་འབད་བ་ཅིན་ནཱ་གིས་ཏེ་རྒྱལ་ཡོངས་ཚོགས་འདུ་གི་ཏེ་འདེམས་ངོ་ཚུ་དང་གཅིག་ཁར་ཡང་ཏེ་འབྲེལ་མཐུད་འབད་དེ་གིས་སྦེ་ཏེ་ཁྱོད་ར་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ཧཱ་རྫོང་ཁག་འདི་ག་དེ་སྦེ་ཏེ་མཐའ་ཟུར་མེན་པར་ཏེ་གོང་འཕེལ་འགྱོ་བའི་ཏེ་རྫོང་ཁག་ཅིག་སྦེ་བཟོ་ནི་གི་ཏེ་འཆར་གཞི། ལགས་སོ་ལགས། བཀའ་དྲིན་ཆེ། མ་པ་ང་གིས་བཙག་འཐུ་གྲུབ་པ་ཅིན་ཏེ་དང་པ་འདི་ར་ག་ཅི་འབད་ནི་སྨོ་ཟེར་བ་ཅིན་བཙག་འཐུ་ལས་གྲུབ་གཞུང་ག་བྱོན་ཏེ་ར་འབད་རུང་བཙག་འཐུ་ལས་གྲུབ་མི་འདེམས་ངོ་དང་ང་གིས་ལགཔ་མཐུན་ཞིནམ་ལས་ཏེ་ཞབས་ཏོག་ཞུ་ནི་འདི་ཨིན་ཟེར་ཞུ་གེ་ལགས། ད་ད་ལྟོ་གི་གནས་སྟངས་དང་ཧེ་མ་གི་གནས་སྟངས་ཧཱ་དང་གནམ་མེད་ས་མེད་འགྱུར་བཅོས་ཡར་སོ་ཡི་ཟེར་ཞུ་ནི། གནམ་དང་སའི་ཁྱད་པར་སྦེ་འགྱུར་ཡི་ཟེར། ད་ནཱ་ལས་ཕར་ཏེ་ད་གོང་འཕེལ་བཏང་ནི་གི་དོན་ལུ་ཏེ་ཧཱ་སྟོད་དང་ཧཱ་སྨད་ཟེར་ཡོད། ཧཱ་སྨད་ལས་ཕར་མི་སེར་མངམ་གིས་ར་ཏེ་ད་ཧེ་མ་ཁོང་ཚོར་བ་སྒོ་ནོར་ལུ་བརྟེན་ཏེ་སྡོདཔ་ཨིན་ལགས། ད་ཚོར་བ་སྒོ་ནོར་བརྟེན་ཏེ་ཏེ་ང་བཅས་རྩམ་སྒྲོ་གི་ལོ་རྒྱུས་ཅིག་ཡོད་སྨོ་ལགས། ད་རྩམ་སྒྲོ་འདི་ཏེ་ད་སྒོ་ནོར་ལས་བརྟེན་ཏེ་སྡོད་མི་གི་ཉུང་སུ་ཅིག་འབདཝ་ལས་བརྟེན་ཏེ་སྦེ་ད་རྩམ་སྒྲོ་ནང་མངམ་གིས་ར་ཏེ་ཨ་ལས་ཅིག་བཙུགས་ནི་གི་ཏེ་སེམས་གནམ་མེད་ས་མེད་འདུག་ལགས་མི་སེར་ཚུ་གིས། ད་ང་དེ་སྦེ་གོམས་འདྲིས་ལྟ་སྐོར་ནང་འགྱོཝ་ད་ལུ་ཏེ་ཨ་ནི་ཅིག་ཏེ་མི་སེར་ཚུ་ལུ་གོ་སྐབས་ཅིག་གནང་ད་པ་ཅིན་ཏེ་མི་མང་ག་ར་ཏེ་རྒྱལ་ཁབ་ཧཱ་རྫོང་ཁག་འདི་ཡར་རྒྱས་སྦོམ་སྦེ་ར་འགྱོ་ནི་གི་གོ་སྐབས་སྦོམ་འདུག་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་མི་མང་ཡོངས་ཀྱིས་ཏེ་ལས་རིམ་འདི་ལེགས་ཤོམ་སྦེ་ར་གཟིགས་སོང་། ཏེ་ད་ལྟོ་གི་ནང་འབད་བ་ཅིན་ཏེ་ཧཱ་རྫོང་ཁག་གསར་མ་རྒེད་འོག་གི་ནང་ལས་ཏེ་རྒྱལ་ལོ་ཁལ་གཅིག་དགུ་ལང་མི་ཏེ་ངག་དབང་སྟོབས་རྒྱས་དང་གཅིག་ཁར་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཞུ་ནི་ལགས། ཏེ་ནཱ་གིས་ཡང་གོ་སྐབས་ལེན་ཏེ་གིས་སྦེ་ཏེ་མི་མང་ཡོངས་ལུ་ཏེ་མ་བཏུབ་བཏུབ་སྦེ་ཞུ་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་ད་ལྟོ་གི་ནང་ལུ་བར་མཚམས་དུམ་གྲ་ཅིག་ལེན་པའི་གི་ཤུལ་ལས་ཏེ་ད་མ་གི་ནང་ལུ་ཏེ་ངེའི་མཉམ་རོགས་ཏེ་ཆ་རོགས་ཚེ་དབང་གིས་སྦེ་ཏེ་སྤ་རོ་རྫོང་ཁག་ལུ་ནི་རྒེད་འོག་གི་ནང་ལས་ཏེ་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་ཏེ་དངོས་མཐོང་གི་དྲི་ལན་དང་འཕྲོ་མཐུད་དེ་ར་ཕུལ་འོང་། ཏེ་ནཱ་བུ་གིས་ར་གཟིགས་ཏེ་བཞུགས་གནང་ཞུ་ནི་ལགས། དེ་དང་གཅིག་ཁར་ལུ་ད་ཡང་བསྐྱར་ང་བཅས་ཀྱི་ཏེ་དང་འདོད་ཅན་གྱི་མི་ངོམ་ཚུ་ལུ་ཏེ་ཁྲལ་ཁྲལ་སྦེ་ར་ཞུ་དོ། ད་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་འདི་ཕུལ་དང་ཕུལ་བཞིན་དུ་ཡོད། ད་ག་ར་ལུ་ཁྱབ་སྦེ་ཕུལ་ནི་གི་གོ་སྐབས་འདི་ད་ག་དེ་སྦེ་འབད་ཚུགས་ག་ཟེར་མི་འདི་ཡང་ད་ག་ར་ལུ་ཡང་བསྐྱར་དུ་ཞུ་དོ། འདི་ཡང་ག་ཅི་སྨོ་ཟེར་བ་ཅིན་ཏེ་འབྲུག་རྒྱལ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ནམ་ད་བཙག་འཐུ་དང་འབྲེལ་བའི་གི་ཏེ་འདི་ནང་ལུ་གསལ་བསྒྲགས་འདི་ཚེས་གྲངས་འདི་གསལ་བསྒྲགས་འབདཝ་ཅིག་ཏེ་ང་བཅས་བཀག་ཆ་འབད་དགོཔ་ཐོན་པ་ལས་བརྟེན་ཏེ་གིས་སྦེ་ཏེ་ག་ར་ལུ་ཏེ་འདི་ནང་ལུ་གོ་སྐབས་ཕུལ་ཚུགས་པའི་ལཱ་ཁག་བཏང་ནི་མས། དེ་འབདཝ་ལས་བརྟེན་ཏེ་གིས་ད་ལྟོ་ལས་དྲན་གསོ་བཟུམ་སྦེ་ཞུ་སྟེ་གིས་སྦེ་ཏེ་དེ་སྦེ་ཕུལ་དོ་ཞུ་ནི་ལགས། ད་ནཱ་གིས་ད་རེས་གོ་སྐབས་ལེན་མི་འདི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་ཏེ་བཀའ་དྲིན་ཆེ་ཞུ་གེ།